སྐུ་གཟུགས་བཟང་པོ་ལགས། ང་བཅས་ནཱ་ད་ལྟོ་ནཱ་གིས་མཐོང་ནི་འབད་བ་ཅིན་ནཱ་ཨ་མ་ཇོ་མོ་གི་གནས་ནང་ལྷོད་དེ་ཡོད་ཟེར་ཞུ་ནི་ལགས། ད་ང་གི་རྒྱབ་ཁར་ཡོད་མི་མཚོ་འདི་ག་ཅི་ཨིན་ན་ཟེར་མནོ་སྦེ་ནཱ་བུ་ཚུ་ཐུགས་བསམ་བཞེས་དོ་འོང་ལགས། ད་ང་གིས་དུམ་གྲ་ཅིག་ཞུ་བ་ཅིན་ང་བཅས་ནཱ་འདི་མཚོ་འབད་བ་ཅིན་ཨ་མ་ཇོ་མོ་གི་ཁྲུས་གཙང་ཟེར་ཞུ་མས་ལགས། བཀའ་དྲིན་ཆེ། ལགས་སོ། ད་ལྟོ་ང་བཅས་ཀྱི་རྒྱབ་ཁ་ལུ་ཡོད་མི་མཐོང་ནི་འདི་ནཱ་བུ་ཚུ་ག་ཅི་ཨིན་ན་ཟེར་མནོ་དོ་འོང་། ད་ང་གིས་དུམ་གྲ་ཅིག་ཞུ་བ་ཅིན་ང་བཅས་ཀྱི་ཨ་ནི་འདི་འབད་བ་ཅིན་ང་བཅས་ནཱ་མེ་རག་གི་བླམ་བསྟན་པ་སྒྲོན་མ་ལུ་སྒོམ་ནང་བཞུགས་ས་ཅིག་དགོ་པས་ཟེར་མནོ་སྦེ་ཡར་བོད་ལས་མར་ང་བཅས་ཀྱིས་མར་སང་གིས་འབག་སྦེ་ནཱ་ལས་འོང་བའི་སྐབས་དྲོ་པ་འགྱོ་ནི་སླབ་ད་གནམ་ཤར་ཁ་སྦེ་ནཱ་ལུས་སོང་། ད་རུང་མར་སང་སླབ་ད་ནཱ་བུ་ཚུ་ག་ཅི་ཨིན་ན་ཟེར་མནོ་དོ་འོང་། མར་སང་ཟེར་མི་འདི་ད་རེས་ནངས་པ་འབད་བ་ཅིན་ཡོངས་གྲགས་ནང་འབད་བ་ཅིན་ཉ་རྒྱས་ཨ་ནི་ལུ་ཞུཝ་ཨིན་ལགས། ཏེ་ང་བཅས་མར་སང་གིས་འབག་འབདཝ་ད་ཐབ་ཀྱི་པར་རྒྱབ་ནང་ཡར་ལས་འཐོན་ཏེ་ཡོད་ཞུ་ནི། ད་ལྟོ་ང་ཡར་འགྱོ་སྦེ་ལེགས་ཤོམ་སྦེ་ནཱ་བུ་ཚུ་ལུ་ངོ་སྤྲོད་འབད་བྱིན་གེ། ནཱ་བུ་ཚུ་ལེགས་ཤོམ་སྦེ་གཟིགས་སྨ་རེ་ལགས། ད་ནཱ་ལས་ཡར་འགྱོ་མི་འདི་ང་བཅས་ཐབ་ཀྱི་པར་ཨིན་ཟེར་ཞུ་ནི་ཨིན་ལགས། མར་སང་གིས་འབག་མི་གི། ཙ་ཨ་ནི་རྒྱབ་ག་ར་སྐོར་ར་འདུག་སྦེ་འདུག་སྨོ། ཡོད་ཡོད་ལགས། ནཱ་བུ་ཚུ་གཟིགས་པ་ཅིན་གཟིགས་པ་གནང་བ་ཅིན་ང་བཅས་ནཱ་མེ་རག་ནང་བྱོན་ཟེར་ཞུ་ནི་ཨིན་ལགས། གནས་མ་ཏོག་ཏོ་ཅིག་ཨ་ནི་འདི་ང་བཅས་མེ་རག་གི་བླམ་བསྟན་པ་སྒྲོན་མ་ནཱ་ནཱ་ལུ་སྒོམ་གནང་སྦེ་བཞུགས་བཞུགསཔ་གི་སྒྲུབ་ཕུག་ཅིག་ཨིན་ཟེར་ཞུ་ནི་ལགས། ནཱ་བུ་ཚུ་ནཱ་ནཱ་གཟིགས་པ་ཅིན་ལགས། ཨ་ནཱ་ལགས་ཧེ་མ་ནཱ་སྒོམ་གནང་སྟེ་བཞུགས་བཞུགསཔ་མས་ལགས། ང་བཅས་ནཱ་ལྷོད་ཞིནམ་ལས་ད་ཨ་ནི་སྐོར་ར་རྐྱབ་སྦེ་འགྱོ་དགོ་ཞུ་ནི་ལགས། ད་ཅི་རྒྱབ་ཁུག་འདི་ཨ་ནི་ཨིན་ཟེར་ཞུ་ནི་ལགས། བའོ་སེམས་དགའ་ཏོག་ཏོ་ཅིག་འདུག་སྨ་རེ། ཛ་ཡི་ཉམས་ཆ་ཆ་ཏོག་ཏོ་ཅིག་འདུག་ས་ཝའི། ཛ་ཡི། ཝ་པ་པ། ཝའོ། ལགས་སོ་ལགས། ཨ་ནི་མཚོ་གི་མིང་འབད་བ་ཅིན་སྐྱེ་ཤེས་མཚོ་ཟེར་སླབ་ཨིན་མས་ལགས། ཨ་ནི་མཚོ་གི་འབད་བ་ཅིན་ཧེ་མ་ང་བཅས་མི་འདི་ཚུ་མང་རབས་ཅིག་ར་བཟའ་བའི་གི་ལོ་རྒྱུས་ཡོད་ཟེར་མས་ལགས། ཏེ་ཨ་ནི་གི་མཚོ་བསྡམ་བཏང་ནི་འདི་ལུ་ད་ཅི་ང་ཡར་རྒྱབ་ཁུག་སྟོན་མི་གི་བླམ་བསྟན་པ་སྒྲོན་མ་གིས་བསྡམ་གནང་དཔ་ཨིན་ཟེར་ཞུ་མི་མས་ལགས། ཏེ་ང་བཅས་ཨ་ནི་མཚོ་འདི་ཚུ་གི་བཟའ་བཟའ་གི་ཧེ་མ་ཁྲག་འདི་ཚུ་ཡང་ནཱ་རྡོ་གུ་ལས་མར་དམར་སྦེ་མཇལ་ནི་ཡོད་ཟེར་ཞུ་ནི་ཨིན་ལགས། ད་ནཱ་ཨ་ནི་འབད་བ་ཅིན་ང་བཅས་ཨ་མ་ཇོ་མོ་གི་རོ་ཁྱི་བཏགས་ས་ཨིན་མས་ལགས། ཧེ་མ་ཨ་མ་ཇོ་མོ་ནཱ་བཞུགསཔ་ད་རོ་ཁྱི་ནཱ་བཏགས་བཞག་བཞགཔ་གི་ཤུལ་འདུག་ལགས། ཏེ་ཨ་ནི་རོ་ཁྱི་བཏགས་ས་གུ་ང་བཅས་ལགཔ་གིས་དཀྲོག་པ་ཅིན་པར་ཡང་ཚུགས་པས་ཟེར་ཞུ་ནི་ཨིན་ལགས། ཨ་ནཱ་གཟིགས་ཤིག་ལགས། ཡ་ལགས་ད་སྐུ་གཟུགས་བཟང་པོ། ད་ང་བཅས་ནཱ་ཨ་མ་བཞུགས་ས་གི་བཞུགས་ས་ངོ་མ་འདི་ར་ནཱ་ཨིན་ཟེར་ཞུ་ནི་ཨིན་ལགས། ཏེ་མ་པ་ཨ་མ་ཇོ་མོའི་ཕོ་བྲང་འབད་བ་ཅིན་ཡང་ཨིན། ད་ད་རིས་ནཱ་ཆརཔ་རྐྱབ་སྦེ་ས་སྨུག་པོ་སྦེ་ལེགས་ཤོམ་ཅིག་སྦེ་མི་མཐོང་མས་ལགས། ཨ་མ་ཇོ་མོའི་བླ་མཚོ་འབད་བ་ཅིན་ཨ་ནཱ་ཨིན་ཟེར་ཞུ་ནི་ཨིན་ལགས།